ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དེ་ནང་ལུ་གཙོ་བོ་འདི་ར་ད་དུས་ཚོད་ཨ་ནེམ་ཅིག་གི་དེ་ནང་ན་ལུ་ཨ་ནེ་ཐུགས་རྗེ་ཆེནམ་འདི་གིས་དོ་རུང་ཏེ་གླིང་གེ་སར་རྒྱལཔོ་ལུ་ཏེ་ལུང་བསྟན་ཅིག། ད་འབདན་ཏེ་ཧོར་གུར་དཀར་རྒྱལཔོ་འདི་ད་ཧ་ལམ་ཏེ་བཏུལ་ནི་གི་དུས་ཚོད་ཁར་ལུ་ལྷོདཔ་ཨིན་ཟེར། ད་དེ་གི་ཧེ་མ་ཏེ་དོ་རུང་ཁྱོད་ཀྱིས་ཏེ་དེ་ནང་ལུ་སྤྲུལ་པ་རྫུ་འཕྲུལ་ཅིག་སྟོན་ཞིནམ་ལས་ཏེ་འབད་དགོཔ་ལེ་ཤ་ཡོད་ཟེར། ཏེ་དེ་གི་ནང་ན་ལས་དང་པ་ར་ད་ཨ་ནི་ཧོར་གྱི་ས་ཆ་གནམ་མེད་ས་མེད་ང་བཅས་ར་འབད་བ་ཅིན་ས་ཆ་གླིང་ཀ་བཟུམ་སྦེ་རྒྱལ་ཡོངས་ཀྱི་གླིང་ཀ་བཟུམ་སྦེ། ཏེ་དེ་གི་ནང་དོན་ཉིད་ལས་ས་ཆ་གནམ་མེད་ས་མེད་ཉམས་དགའ་དྲགས་ཡོད་ཟེར། ཨིན་ཟེར་ཅི་རུང་ར་དེ་ནང་ལུ་ང་བཅས་ར་གི་ལྷ་གི་གནས་ཁང་ཨིན་ཟེར། ད་ཨ་ནི་བཟུམ་གྱི་ཁོང་ར་གི་གནམ་མེད་ས་མེད་ཡིད་ཆེས་ཡོད་པའི་གི་ས་གོ་ཐང་གནམ་མེད་ས་མེད་འབུ་རུ་ཐང་སྦོམ་སྦེ་མཐའ་སྐོར་རྐྱབ་སྟེ་གི་སྦེ་ཤིང་གིས་བསྐོར་ཏེ་གི་སྦེ་ད་ཨ་ནི་ཡོད་པའི་གི་ས་ཆ་ཅིག་ཡོད་ཟེར་མས་ལགས། ཨ་ནི་ལྷོ་ཧོར་བྱེ་མ་ལ་ཟེར་མི་འདི་མར་འབབ་ཅི། ད་ཨ་ནི་གི་ས་གོ་འདི་ནང་ལུ་ད་དེ་འདི་དམག་གི་སྒར་གནམ་མེད་ས་མེད་སྦོམ་ཅིག་སྤྲུལ་པ་སྟོན་ཏེ་གི་སྦེ་ཏེ་འབད་དགོ་མི་གི་ཏེ་ལུང་བསྟན་ཅིག་དེ་སྦེ་གནང་ཡི་ཟེར་ཨིན་པས། ད་ཨ་ནི་དང་འཁྲིལ་ཏེ་གི་སྦེ་དེ་ལས་ཏེ་ཉིནམ་ཅིག་འབདཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་ཧོར་གྱི་ས་མཚམས་ཨ་ཆེན་ཏེ་ངོམ་ཐང་ལྕམ་མོ་ཟེར། དེ་ལས་ཏེ་ར་ཡི་ཐང་པ་གྲུ་བཞི་ཟེར་མི་འདི་གི་མར་ལུ་ཟེར་འདི་གི་ཏེ་ས་ཆ་འདི་གི་བཤད་པ་ཅིག་འདུག་ལགས། ད་འདི་ནང་ལུ་ཏེ་ས་མཚམས་སྦེ་ཕྱེ་བ་ཅིན་ཏེ་ཧོར་གུར་དཀར་རྒྱལ་པོའི་གི་རྩྭ་ར་འོ་མ་ཟེར་མི་ཅིག་འདུག། ཨ་ནི་གི་འོག་ལུ་ཁ་ཐུག་ཕོག་པས་ཟེར་སླབ་མས་ལགས། ཏེ་ཧེ་མ་ཧོར་གྱི་དམག་དཔོན་ཨ་ང་ཐེབས་ཕྲུག་ཟེར་གནམ་མེད་ས་མེད་སྟོབས་ཆེན་ཅིག་ཡོདཔ་སྨོ། གླིང་གི་དམག་ནང་ཤི་ཅི་མེན་ན། ཨ་ནི་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་འདི་བཀྲོངས་མི་འདི་ཨ་ནི་ཁོ་ཨིན་མེན་ན། ཨ་ནི་གི་ཏེ་ས་གོ་ཡོད་དོ་མས། ཨ་ནི་གི་བར་མ་ཟེར། དེ་ལས་ཏེ་ཤན་པ་རྨེ་རུ་རྩེ་གི་མདའ་ར་ཟེར་ཡོད་དོ་མས། ཨ་ནི་གི་འོག་ལུ་ཁ་ཐུག་ཕོག་པས་ཟེར། ཏེ་ག་དེ་སྦེ་ཨིན་ཟེར་ཅི་རུང་ར་དེ་ནང་ལུ་ཐང་འདི་ག་དེམ་ཅིག་ཉམས་དགའ་ས་ཆ་འདི་ག་དེམ་ཅིག་མཛེས་ཏོག་ཏོ་ཡོད་ཟེར་ཅི་རུང་ར་ཨ་ནི་ནང་ལུ་ཏེ་མི་ཕུད་རྡོག་གཅིག་ར་འགྱོ་ནི་གི་ཏེ་རང་དབང་མེད་ཟེར་ཨིན་པས་ལགས། ད་ཨ་ནི་ནང་ལུ་ཏེ་ཐང་འདི་གི་དགའ་ཧེ་ལུ་ཅིག་སླབ་པ་ཅིན་མཐའ་སྐོར་རྐྱབ་སྟེ་གི་སྦེ་ཤིང་སྐྱེས་ཏེ་ཡོད་ཟེར་མས། ཤིང་འདི་ཚུ་གནམ་བྱཱར་གྱི་མེན་པར་ཤིང་གི་ལོ་འདབ་འདི་ཚུ་རྒྱས་རྒྱས་ས་ར་སྡོད་པས་ཟེར་མས། ད་འདི་ནང་ལུ་ཏེ་ཤིང་ཕོ་ཤིང་མོ་ཤིང་ཟེར་ཕྱེ་བ་ཅིན་ཏེ་ཕོ་ཤིང་འདི་ཚུ་ལྟ་བུ་ན་བུ་ར་མེ་ཏོག་ཤར་ཏེ་ར་སྡོད་པའི་ཤིང་ཅིག་ཡོད་ཟེར་མས། ད་ཨ་ནི་འབད་ནི་འདི་གིས་རོགས་ཁོང་ཆ་ཁྱབ་ཀྱིས་ཏེ་ཁོང་རའི་གི་ལྷ་འདི་ཚུ་གི་ས་གོ་ཨིན་ཟེར་སླབ་རུང་ཏེ་ཡིད་ཆེས་ཡོད་ཟེར་སླབ་མས། ཏེ་རུང་ཏེ་རྒྱུ་མཚན་ཡོད་ཟེར་མས། དེ་འབད་ནི་འདི་གིས་ཏེ་ཕོ་ཤིང་འདི་ཚུ་ལྟ་བུ་ན་བུ་ར་མེ་ཏོག་ཤར། མོ་ཤིང་འདི་ཚུ་ལྟ་བུ་ན་བུ་ར་དེ་ལས་ཏེ་དར་ལི་ལྕུག་གུ་འདི་ཚུ་ཨ་ནི་སྦེ་འཇའ། དེ་ལས་ཏེ་བུ་ཤིང་འདི་ཚུ་ལྟ་བུ་ན་བུ་ར་དེ་ལས་ཏེ་འབྲས་བུ་འདི་ཚུ་སྨིན་ཏེ་སྦེ་ར་ཨ་ནི་སྦེ་སྡོད་འོང་ཟེར་མས། དེ་ལས་ཏེ་ཤིང་འདི་ཚུ་ག་ལུ་འབད་དེ་བྱ་ཁུ་བྱུག་ལ་སོགས་པའི་གི་བྱ་ཅི་རིགས་སྣ་ཚོགས་ད་ཨ་ནི་སྦེ་ཆགས། དེ་ལས་ཏེ་ཤིང་གི་ལོ་མ་འདི་ཚུ་ཏེ་མར་བུད་ནི་མེད་པར་ཏེ་འདི་གི་སྦུག་ལས་ཕར་ལུ་ཏེ་བྱ་དང་བྱིའུ་དེ་ལས་ཏེ་སྲོག་ཆགས་དེ་ལས་ཏེ་སྦྱངམ་དང་ཨ་ནི་འདི་ཚུ་ལྟ་བུ་ན་བུ་ར་ཨ་ནི་སྦེ་ཏེ་གླུ་ལེན་སྡོད་སའི་གི་ས་གོ། དེ་ལས་ཏེ་སྤང་དང་ནགས་ཀྱི་མཚམས་ལས་མར་ལུ་ཆུ་གནམ་མེད་ས་མེད་ཆུ་ཧིང་སངས་ས་སྦེ་ད་ཨ་ནི་སྦེ་ཡོད་ཟེར་མས། ཆུ་འདི་ཚུ་གིས་ཏེ་ང་འཐུང་ང་འཐུང་ཟེར་སླབ་དོ་བཟུམ་སྦེ་ཆུ་འཐུང་འཐུང་ར་འདྲཝ་སྦེ་ཡོད་པའི་ལོ་རྒྱུས་མས་ལགས། དེ་ལས་ཏེ་སྤང་འདི་ཚུ་གི་རྩྭ་འདི་ཚུ་ཡང་གནམ་བྱཱར་གྱི་མེན་པར་ཧོ་ཤུ་ཡོད་ཤེས་སྦེ་ད་ཨ་ནི་སྦེ་སྡོད་ནི་ཡོད་ཟེར་མས། ཧུམ་ཆི་ཆི་སྦེ་ཐལཝ་ཟེར་མི་འདི་རྩྭ་དང་སྤུ་ལས་ར་མེད་པར་སྦེ། དེ་ལས་དེ་གི་མཚམས་མཚམས་ལས་ཕར་ལུ་ཏེ་རྩྭ་ཀུ་ཤ་འདི་ཚུ་ད་ཨ་ནི་སྦེ་སྐྱེས་ཏེ་ཡོད་པས་ཟེར་ཨིན་པས། ཨ་ནི་བཟུམ་གྱི་ཐང་ཉམས་དགའ་སི་སི་གནམ་མེད་ས་མེད་སྦོམ་སྦེ་ཡོད་པས་ཟེར་མས། ད་ཨ་ནི་གི་སྦུག་ལུ་ར་ག་ཏེ་ལས་ཨིནམ་གུ་ཏེ་ལས་ཨིནམ་ཟེར་མེད་པར་ཉིནམ་གཅིག་འབདཝ་ད་འབད་བ་ཅིན་ནཱ་མནོ་བསམ་གྱིས་བཏང་མ་ཚུགས། བསམ་པ་གིས་ཅིག་རུང་ཅིག་མ་ཚུགས་པའི་གི་སྦེ་སྒར་གནམ་མེད་ས་མེད་སྒར་ཅིག་ནམ་མཁའ་ལས་མར་ཁཝ་བབས་ཏེ་བབས་ཏེ་གི་སྦེ་ད་ཨ་ནི་སྦེ་སྒར་འདི་ཆགས་ཅི་ལོ་ཟེར་ཨིན་མས་ལགས། ག་གིས་མ་ཤེས་པས་ལགས་ར་ཧང་སྟོང་པ་ར། ད་འདི་ནང་ལུ་ཏེ་སྒར་གྱི་མི་མང་མི་གི་ལོ་རྒྱུས་སླབ་སྟེ་གི་སྦེ་ས་སྟོང་ར་ཟེར་རུང་ཕར་ཚུར་འགྱོ་སའི་གི་ལམ་ཅིག། ཏེ་ཨ་ནེམ་ཅིག་མ་གཏོགས་ཅིག་ལུ་དེ་ལས་ཏེ་ནམ་མཁའ་ལས་ཆརཔ་བབས་ཁཝ་བབས་ཏེ་བབས་ཏེ་གི་སྦེ་ད་ཨ་ནི་བཟུམ་གྱི་སྒར་ཅིག་ལྟེམ་ལྟེ་སྦེ་ཆགས་སོ་ཟེར་མས། ད་དེ་ལས་སྒར་འདི་གི་མང་མི་གི་ལོ་རྒྱུས་སླབ་མི་དགོ་པས་ཟེར་མས། མི་ཧེ་མ་འོང་མི་གི་མི་འདི་ཚུ་གིས་ཨི་ནཱ་ལུ་སྒར་བཏབ་སྟེ་གི་སྦེ་བྱ་མི་འཕུ་བྱ་བརྐུ་ག་ར་འབད་ས་ཅིག་རུང་ཤུལ་མ་འོང་མི་འདི་ཚུ་ཏེ་ཧོར་བྱེ་མ་ལ་ཟེར་མི་འདི་ཨ་ནཱ་ལས་མར་བལྟ་སྟེ་གི་མི་འོང་མི་གི་ཏེ་མཇུག་འདི་རྫོགས་མ་ཚུགས་པར་ཏེ་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་དེ་ནང་ལུ་ཏེ་གུར་འདི་ཚུ་སྤུབ། དེ་ལས་ཏེ་མ་འདྲཝ་མ་འདྲཝ་སྦེ་ང་ལས་ད་དེ་ལས་ཏེ་ཆུ་ལེན་མི་གི་ཆུ་དེ་ལས་ཏེ་རྩྭ་འཐུ་མི་གི་ཤིང་འཐུ་མི་གི་ད་ཨ་ནི་སྦེ་མ་འདྲཝ་མ་འདྲཝ་སྦེ་འདུག་ཟེར་མས། ཏེ་སྒར་འདི་སྤུབ་པའི་གི་སྐབས་ལུ་སྒར་འདི་སྤུབ་པའི་གི་སྤུབ་ཐངས་འདི་དོ་རུང་ཡར་སྒར་གྱི་སྟོད་ཀྱི་ཁ་ཐུག་ལུ་གྱལ་མགུ་ར་བླམ་ཆོསཔ་འདི་ཚུ་གིས་ད་ཨ་ནི་གི་སྒར་འདི་སྤུབ་པའི་མི་ཟེར་མས། ད་མར་ཡར་སྟོད་ལུ་བླ་མའི་གི་ཆོས་ར་ཡོད་ཟེར། ཏེ་བླ་མ་འདི་ཚུ་གིས་ཏེ་དམ་པའི་ཆོས་ཀྱི་ཏེ་གསུང་ཆོས་གནང་ཟེར། དེ་ལས་ཏེ་ཆོས་ཀྱི་བགྲོ་གླེང་འབད་ཟེར། དེ་ལས་ཏེ་ཆོས་ཀྱི་བྱ་བ་ག་ཅི་འབད་ཟེར་ཅི་རུང་ར་ཨ་ནི་ཡོད་སའི་གི་བླ་མའི་སྒར་འདུག་ཟེར་ཨིན་པས་ལགས། ད་དེ་ནང་ལས་ཕར་དེ་ལས་ཏེ་རི་མོ་འདི་ཚུ་ཆོས་དང་མཐུན་མི་གི་རི་མོ་མ་འདྲཝ་མ་འདྲཝ་སྦེ་བྲིས། དེ་ལས་ཏེ་ལྷ་གི་སྐུ་རྟེན་གསུང་རྟེན་འདི་ཚུ་ཡང་ད་ཨ་ནི་སྦེ་ར་འདུག་ཟེར་ཨིན་པས། ཏེ་སྒར་གྱི་སྐེད་པ་ལུ་དེ་ལས་ཏེ་དཔོན་འདི་གིས་ཨ་ནི་སྒར་འདི་ནང་གི་བཞུགས་མི་གི་ཏེ་སྦུག་ལུ་ར་ད་ཨ་ནི་དཔོན་འདི་འདུག་ཟེར་ཨིན་པས་ལགས། ཏེ་དཔོན་འདི་གིས་བཞུགས་སའི་ཏེ་དེ་ནང་གི་ཁྲིམས་བཏང་ས་གི་བཟུམ་སྦེ་ཏེ་ག་ཅི་ཨིན་རུང་ཨ་ནི་གི་སྒར་འདི་ད་དགྲ་བཞི་སྲིད་ཀྱིས་གནོན་མི་གི་ཚུལ་སྦེ་དེ་ལས་ཏེ་རང་དང་གཞན་ག་ར་སྐྱོང་ནི་གི་དེ་ལས་ཏེ་དབུ་འཕང་དགུང་ལས་མཐོ་བ་སྦེ་ད་ཨ་ནི་བཟུམ་གྱི་ཏེ་སྒར་འདི་ཨ་ནི་སྤུབ་སྟེ་འདུག་ཟེར་ཨིན་པས་ལགས། ད་དེ་ལས་ཏེ་སྒར་གྱི་མཇུག་ལས་མར་ལུ་ཏེ་སྤྱིར་བཏང་གི་དམག་དང་མི་འདྲ་མ་འདྲ་གི་སྒར་འདི་ཚུ་སྤུབ་སྟེ་གི་སྦེ་ད་ཨ་ནི་ནང་ལུ་ཏེ་རྟ་གནམ་མེད་ས་མེད་རྟ་བརྒྱ་དང་སྟོང་སྦེ་ད་ཨ་ནི་སྦེ་དེ་ལས་དམག་འདི་ཚུ་ཏེ་བྱེ་བ་ཅིག་འཇིགས་སྦེ་ཏེ་དེ་སྦེ་འདུག་ཟེར་ཨིན་པས་ལགས། དེ་ལས་འདི་དང་བསྟུན་ཏེ་སྦེ་གི་ཏེ་རྒྱུ་ནོར་ལོངས་སྤྱོད་གསེར་དངུལ་ཇ་དང་ཆང་གི་ཚོང་ཡོད་པ་ལུ་ཏེ་ཨ་ནི་སྦེ་མ་འདྲཝ་མ་འདྲཝ་སྦེ་ར་འདུག་ཟེར་ཨིན་པས་ལགས། དེ་ལས་ཏེ་རྟ་གི་སྐད་ཡོད་པ་ལུ་མི་གི་སྐད་ཡོད་པ་ལུ་དང་ག་ལུ་སྟོང་ག་ལུ་ཧ་རུ་ལྟེམ་ལྟེ་སྦེ་ད་ཨ་ནི་སྦེ་ཏེ་སྒར་འདི་ཆགས་ཅི་ལོ་ཟེར་ཨིན་པས་ལགས། ད་དེ་ལས་ཏེ་སྒར་འདི་ནང་ལུ་མི་མང་ར་མང་མི་ག་ལས་ད་དེ་ལས་ཏེ་དེ་ནང་གི་རྩྭ་དང་ཤིང་ཡོད་ཚད་ཅིག་ཏེ་མི་གིས་བཀང་མི་འོག་ལུ་ཤིང་རྩྭ་དང་འདི་ཚུ་ཡེབ། རྩྭ་འདི་ཚུ་ཧོ་ཤི་ཤི་སྦེ་ཡོད་མི་འདི་ཚུ་ག་ར་འདབ་ཆགས་ར་བཟོ། དེ་ལས་ཏེ་སྒར་འདི་སྐོར་ར་རྐྱབ་སྟེ་གི་སྦེ་ལྕགས་རི་གི་བཟུམ་ཅིག་གི་སྦེ་བསྐོར་བཞག་སྟེ་གི་སྦེ་ད་ཨ་ནི་སྦེ་འདུག་ཟེར་ཨིན་པས། ད་དེ་ལས་ཏེ་སྒར་འདི་ནང་ལས་ཏེ་ཆུ་ལས་མར་ཆུ་འོག་པ་འགྱོ་མི་འདི་ཚུ་ལུ་གནམ་ཐོག་ཁ་ལས་བྱ་འཕུར་ཏེ་འཕུར་ཏེ་ལྟེམ་ལྟེ་སྦེ་ཆུ་འོག་པ་འགྱོ་དོ་མས། ཤིང་འཐུ་མི་ཚུ་སེརཝ་བབས་ཏེ་བབས་ཟེར་ཏེ་ད་ཨ་ནི་སྦེ་ཏེ་མདོར་བསྡུ་བ་ཅིན་དེ་ནང་ལུ་ཏེ་མེ་ཕུ་དུ་པ་བཏང་མི་ག་ལས་དེ་ལས་ཏེ་མི་མང་ར་མང་ནི་འདི་གིས་བཞེས་སྒོ་འབད་ནི་གི་དུ་པ་འདི་ཚུ་བཏང་མི་གི་འདི་གིས་ཉི་མའི་གྲིབ་ས་ས་སྦེ་ད་ཨ་ནི་སྦེ་འདུག་ཟེར་སླབ་མས། དུ་པ་འདི་གིས་ནམ་མཁའ་ཡང་མིག་གིས་མ་མཐོངམ་བཟོ་སྟེ་གི་སྦེ་ད་མེ་གི་འོད་ཀྱིས་སྦེ་ནམ་མཁའ་གི་ཉིམ་འདི་དེ་ལས་ཏེ་བཅུད་མེདཔ་བཟོ་དོ་བཟུམ་སྦེ་ད་ཨ་ནི་སྦེ། ད་དེ་ལས་ཏེ་བྱ་གི་ལམ་བྱ་གི་གོ་གི་ད་བཞེས་སྒོ་འབད་འབདཝ་གི་ལམ་གྱིས་ཏེ་ནམ་མཁའ་ལུ་སྤྲིན་འཁྲིགས་དོ་བཟུམ་སྦེ་ད་ག་ཅི་ཨིན་རུང་ད་ཨ་ནི་སྦེ་ཏེ་སྡོད་དེ་ཤིང་འདི་ཚུ་སྟ་རེ་གིས་བརྫམ། རྩྭ་འདི་ཚུ་རྡོག་པ་གིས་བརྫི། ད་ཨ་ནི་སྦེ་སྡོད་པའི་གི་སྐབས་སུ་ལུ་དེ་ལས་ཏེ་ཧེ་མ་མི་ནང་མི་ག་ཡང་འགྱོ་ནི་མེད། ས་གོ་སྟོངམ་རི་སྟོངམ་འབད་ནི་འདི་གིས་མི་ག་ར་གིས་དེ་ནང་ལུ་དེ་སྦེ་འོང་མི་མནོ་ཡང་ཧང་ཚད་མེད། ཡུདཔ་ཅིག་ཁ་ལས་གཅིག་གིས་མཐོང་གཉིས་ཀྱིས་མཐོང་སྦེ་དེ་ལས་ཡ་ཡ་སྦེ་སྦེ་ང་ལས་དེ་ལས་དེ་གི་སྙན་ཞུ་འདི་ཡར་དཔོན་གུར་དཀར་རྒྱལ་པོའི་ཚུན་ཚོད་ཀྱི་ནང་འཁོད་ལུ་དེ་ལས་ཏེ་སྙན་བཏང་ཟེར་ཨིན་ཟེར་མས། ས་གོ་ཨ་མི་ནང་ལུ་ཏེ་སྒར་ཨ་ནེམ་ཅིག་སྤུབ་ཅི་ལོ་ཟེར་ང་ལས་ད་འབདན་དེ་ལས་འབདན་ཏེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ཟེར་ད་ཨ་ནི་སྦེ་སྡོད་པའི་བར་ན་ཀོ་ལུ་གུར་དཀར་རྒྱལཔོ་འདི་གིས་དེ་ལས་སེང་ལྕམ་ལུ་བཀའ་གནང་སྦེ་ད་འབདན་ད་དོ་རུང་ཏེ་ང་བཅས་ཀྱི་ཧོར་གྱི་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་ཅིག་བཟོ་ནི་བཟུམ་ཅིག་འདུག་ཟེར། ད་ཁྱོད་ཀྱིས་འབད་འབད་ཞིནམ་ད་འབདན་ཧོར་གྱི་ཕུ་དང་གཞི་དང་མཐའ་དབུས་མེད་པ་གི་དཔོན་ཁག་འདི་ཚུ་ནཱ་བསྡུ་དགོ་མི་འདི་ཚུ་བསྡུ་ཞིན་ན་སྦེ་དེ་ལས་ཏེ་གསུང་གྲོས་གནང་དགོ་པས་ཟེར་བཀའ་གནངམ་བཞིན་དུ་སེང་ལྕམ་འདི་གིས་དེ་ལས་ཏེ་ནཱ་ལས་ཕར་ལུ་ཡི་གུ་བཏང་དགོ་ས་ཡི་གུ་ར་བཏང་། དེ་ལས་ཏེ་བང་ཆེན་བཏང་དགོ་ས་བང་ཆེན་ར་བཏང་སྦེ་འབད་ཞིནམ་ཏེ་ག་ར་ད་ཨ་ནི་ཁོང་གི་དེ་ལས་ཏེ་དཔོན་གུར་དཀར་རྒྱལ་པོའི་གི་ཕོ་བྲང་གི་ལྕགས་རི་གི་ནང་ན་ལུ་དེ་ལས་ད་ཨ་ནི་གི་ཚོགས་འདུ་དེ་ལས་ཏེ་འཛོམས་འདུ་རྐྱབ་སའི་གི་དེ་ལས་ཏེ་ཡོད་ཟེར་མས་ས་གོ། ད་ཨ་ནི་ནང་ལུ་ཏེ་འཛོམས་སྦེ་འབད་ཞིནམ་ད་དེ་ལས་ཏེ་གསེར་ཁྲི་རྔམ་བརྗིད་ཀྱི་སྟེང་དུ་ལུ་དཔོན་གུར་དཀར་རྒྱལཔོ་འདི་བཞུགས། ད་གཡས་དང་གཡོན་ལས་ཕར་དེ་ལས་ཏེ་ཁོ་རའི་གི་ལྕགས་རི་འདི་ཚུ་ཡོད་དོ་མས། གདུགས་དང་རྒྱལ་མཚན་བ་དན་འདི་ཚུ་འཕྱར། དེ་ལས་ཏེ་ཧོར་གྱི་དཔོན་ཆེ་བཞི་ཟེར་ཏེ་དམག་དཔོན་ཆེན་པོ་བཞི་ལོ་ཟེར་མི་ཚུ་ག་ར་ད་ཨ་ནི་ནང་བཀུག་སྟེ་གི་སྦེ་ཏེ་འཛོམས་ས་འདི་ལུ་ཏེ་ཧོར་གུར་དཀར་རྒྱལཔོ་འདི་གིས་ད་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ད་མ་ར་ཁོ་རའི་གི་ལྷ་འདི་ཚུ་ལུ་དཔའ་ལུས་ཤིང་གུར་དཀར་པོ་ནས། རྣམ་ཐོས་ར་དཀར་ཀླུ་ཡི་ཆུ་ཟེར། སྤང་རི་སེར་པོའི་ཡང་སྒོ་ནས། བར་ཐེ་ཁྲ་བོ་ཀླུ་ཡི་ཆུ། གསེར་རི་ནག་པོའི་གོང་ཚད་ནས། ས་ཐེའུ་ནག་པོ་ཀླུ་ཡི་ཆུ་ཟེར་ཏེ་ཁོང་ར་གི་ལྷ་ཐེའུ་རང་དཀར་ནག་ཁྲ་གསུམ་འདི་ཏེ་ལ་ལུ་ཅིག་གེ་སར་རྒྱལཔོ་གིས་བཏུལ་ད་ཨིནམ་ཁོང་ར་གིས་ཧ་མ་གོ་ཡང་ད་ལྟོ་མ་བཏུལ་བསྒྲལ་ནུག། ཁོང་ར་གི་ཀླུ་འདི་ཚུ་ད་ཨ་ནི་སྦེ་ལུ་ཀླུ་ཡི་མཆོད་པ་ཕུལཝ་ཨིན་པས། ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་ང་བཅས་ཧོར་གྱི་དེ་འདྲ་འདི་གྲོས་ར་གོང་མ་ཟེར་ཚོགས་ཁང་གོང་མ་འདི་ནང་ཨིན་ཟེར་སླབ་མས། ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ཏེ་གུ་ཡངས་གནམ་གྱི་རྒྱལཔོ་ཧོར་སྡེ་དམག་12ཀྱི་དཔོན་ཨིན། ད་རེས་ཁྱེད་ཆ་ཁྱབ་ནཱ་ལུ་ཉན་ཟེར། དེ་གི་ནང་དོན་ཉིད་ལས་ཏེ་ཁྱེད་ད་རེས་དམག་གི་དམག་དཔོན་ཆེན་པོ་བཞི་ཁྱེད་དམག་གི་གོང་བློན་དམག་དཔོན་གོང་བློན་བཞི་འདི་ཏེ་ནཱ་ཉན་ཟེར། ད་ཨ་མི་གི་ས་གོ་འདི་ནང་ལུ་ཧོར་གྱི་རྒྱལཔོ་ཐོག་མ་ཐོག་མ་དང་པོ་དང་པོ་ཨ་ནི་ཧོར་ཐོག་ལ་རེ་ཆེན་ཟེར་མི་འདི་གི་ལས་འགོ་བཙུགས་ཏེ་གི་སྦེ་ད་ལྟོ་ང་རྒྱལ་རབས་49པ་ཨ་ནམ་རྒྱལ་པོ་ང་ཚུན་ཚོད་ནང་འཁོད་ལུ་ཡར་འགྱོ་རུང་མར་འགྱོ་རུང་དེ་ནང་ལུ་གཞན་འདི་ཕར་བཞག། དེ་ལས་ཏེ་ང་ཨ་ནི་བཟུམ་མའི་གི་རྒྱལཔོ་དང་གུར་དཀར་རྒྱལཔོ་ང་ཨིན་ཟེར་ཅི་རུང་ར་དེ་ནང་ལུ་འགྱོ་ནི་གི་རང་དབང་མེད་པར་ས་གོ་དེ་ནང་ལུ་གོམ་སྤོ་ནི་གི་རང་དབང་མེད་པ་ཨིན་ཟེར། ད་དེ་བཟུམ་སྦེ་ཧོར་གྱི་བ་དུར་ཤན་པ་ག་དེམ་ཅིག་སྡུག་དྲགས་ག་དེམ་ཅིག་གནམ་མེད་ས་མེད་བཙན་དྲགས་ཨ་ནེམ་ཅིག་ཡོད་ཟེར་ཅི་རུང་ར་དེ་ནང་ལུ་འགྱོ་ནི་གི་དབང་ཚད་མེད་ཨིན་ཟེར། དེ་བཟུམ་སྦེ་ཧོར་གྱི་ཨ་ཞེ་སེང་ལྕམ་མོ་ག་དེམ་ཅིག་སྐྱོ་བ་སྐྱེས་ག་དེམ་ཅིག་སྦེ་ཁམས་ཐུབ་སྟེ་གི་སྦེ་ཁམས་སུ་བྱོན་དགོ་རུང་མོ་ས་གོ་དེ་ནང་ལུ་འགྱོ་ནི་གི་རང་དབང་དེ་མོ་ལུ་ཡང་མེད་ཨིན་ཟེར། ད་དེ་ལས་དེ་ར་མ་ཚད་དེ་ནང་གི་རྩྭ་ཟ་ཆུ་འཐུང་ནི་གི་དོན་དག་ལུ་ང་བཅས་ར་གི་ལྷ་གི་རྟེན་གཟུགས་བཙུགས་བཙུགས་པའི་གི་རྟ་ད་ཨ་ནི་འདི་ཚུ་འབད་རུང་དེ་ནང་ལུ་ལྷ་གི་ཆིབས་རྟ་འདི་ཚུ་ཡང་དེ་ནང་ལུ་རྟེན་གཟུགས་ཀྱི་ཆིབས་རྟ་འདི་ཚུ་ཡང་དེ་ནང་ལུ་བཏང་ནི་གི་རང་དབང་མེད། དེ་ནང་གི་རྩྭ་འཐུང་དེ་ནང་གི་ཆུ་འཐུང་ནི་གི་རྩྭ་ཟ་ཆུ་འཐུང་ནི་གི་རང་དབང་མེད་ཨིན་ཟེར། ཨིན་རུང་ར་ད་རེས་ཨ་ནི་མི་ནང་ལུ་ག་ཏེ་ལས་ཨིནམ་གུ་ཏེ་ལས་ཨིནམ་ཟེར་མེད་པར་ཨ་ནི་བཟུམ་གྱི་སྒར་ཅིག་དེ་ལས་ཏེ་བབས་ཤི་ལོ་ཟེར་གྱི་ལོ་རྒྱུས་གོ་ཡི་ཟེར། ཏེ་གུར་དཀར་རྒྱལ་པོའི་གི་ཕོ་བྲང་ལས་ཐག་རིང་ས་ཨིན་དོ་མས། ཏེ་མ་པ་ཨིན་ན་དེ་ནང་ལུ་གཡུས་དང་དེ་ཚུ་མེད་དོ་མས་པ། ང་བཅས་ར་ཏེ་ས་ཐག་རིང་ས་ས་མཐོ་རི་མཐོ་བཟུམ་སྦེ་ཨ་ནི་བཟུམ་ནང་ལུ་ཨིན་དོ་མས། ད་ཨ་ནི་བཟུམ་གྱི་སྒར་བཏབ་འདུག་ཟེར་གྱི་ལོ་རྒྱུས་ཅིག་ནཱ་སྙན་ཞུ་ཐོས་ཅི། ཏེ་སྒར་བཏབ་མི་མི་དེ་ཚུ་ཏེ་སེམས་ཅན་ཧམ་པ་ཆེ་ར་ཆེ་སྤོབས་མཐོ་ར་མཐོ་ཡི་ཟེར་སླབ་མས། ཏེ་དེ་ཡང་ཅིན་མ་ཅིན་དེ་ནང་གི་མི་ནང་ལུ་སྒར་ཨ་ནི་སྦེ་བཏབ་མི་འདི་ལྷ་གི་སྤྲུལ་པ་ཅིག་ར་འབད་དགོ། ཡང་ཅིན་མ་ཅིན་འདྲེ་ཡི་ཆོ་འཕྲུལ་ཅིག་ར་འབད་དགོ་འོ་ཟེར། ཡང་ཅིན་མ་ཅིན་ང་བཅས་ལུ་ཧེ་ད་མེད་པའི་གི་ཧེ་ད་འཚོལ་ཏེ་གི་སྦེ་ད་ཨ་ནི་སྦེ་འོངམ་ཅིག་ར་ཨིན་པས་ཟེར། ད་དེ་འབད་ནི་འདི་གིས་ད་རེས་ཁྱེད་ཀྱི་ཧོར་གྱི་བ་དུར་ཤན་པ་ཁྱེད་ཆ་ཁྱབ་དེ་གི་ནང་དོན་ཉིད་ལས་དམག་དཔོན་ཆེན་པོ་བཞི་ཨ་ནི་ཁྱེད་ཆ་ཁྱབ་ཀྱིས་ཁོང་འབད་སར་འགྱོ་ཞིནམ་ལས་དེ་གི་གཏམ་དང་ལོ་རྒྱུས་འདི་ཚུ་དེ་ལས་ཏེ་དྲིས་སོ་འོ་ཟེར། ད་ཁོང་ལུ་ཨ་མི་ནང་གི་སྒར་ཕུབ་སྡོད་སྡོད་མི་གི་རྩྭ་མེདཔ་བཏང་བཏང་མི་གི་རྩྭ་རིན་ཆུ་འཐུང་འཐུང་མི་གི་ཆུ་རིན་དགོ་འོ་ཟེར་ཨ་ནི་སྦེ་སླབ་ཟེར། དེ་ལས་ལོ་རྒྱུས་ག་ནི་མེད། ཁོང་ར་ཆ་ཁྱབ་སྒར་འདི་གཏམ་དང་ལོ་རྒྱུས་ག་ནི་སླབ་མི་དགོ། ཐལ་བ་ར་བརླག་བཏང་ནི་ར་ཨིན་ཟེར། ཅིག་མ་འབད་བ་འདི་ད་འབདན་སྡོད་ནི་གི་དུས་ཚོད་མེད་ཨིན་ཟེར། ཚང་གི་དོན་སོང་ཟེར། ད་ད་རེས་དཔོན་གུར་དཀར་རྒྱལཔོ་ང་རའི་གི་བསམ་ཚུལ་ལུ་ང་ར་གི་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ད་རེས་འདི་དང་དང་པ་ར་འགྱོ་དགོ་མི་འདི་སྡིག་ཅན་ཤན་པ་རྨེ་རུ་རྩེ་དང་སྟོབས་ཆེན་གླང་པོ་ཁྲ་བ་ཨ་ནི་ཁྱེད་གཉིས་ཀྱིས་གཙོ་བྱས་པའི་གི་ཤན་པ་དྲག་ཤོས་མི་བདུན་ལོང་འོང་ཟེར། ད་དེ་ལས་ཏེ་ཚོགས་པ་དར་འཛོམས་ཟེར་ཨ་ནི་གིས་གཙོ་བྱས་པའི་གི་ཤན་ཆུང་ཟེར་དེ་གི་འོག་ལས་ཨ་ཙི་ཙི་མར་ཡོད་དོ་མས་གོ་ས་མི་10སོང་ཟེར། ད་དེ་ལས་ཏེ་དམག་གི་སྡེ་ཚན་སེ་བ་དེ་ལས་ཏེ་ར་ར་ཐོད་ལྕགས་སྡེ་ཟེར་ཨ་ནི་སྦེ་ཡོད་དོ་མས། ད་ཨ་ནི་གི་སྡེ་ཚན་གསུམ་ནང་ལས་དམག་དྲག་དྲག་སྟོང་ཕྲག་རེ་སྟོང་ཕྲག་རེ་ཐོན་ཟེར། ཨ་ནེམ་ཅིག་ཅིག་དེ་ལས་ཏེ་སྡིག་ཅན་ཤན་པ་རྨེ་རུ་རྩེ་དང་སྟོབས་ཆེན་གླང་པོ་ཁྲ་བ་གིས་གཙོས་པའི་གི་ཤན་པ་དྲག་དྲག་ཤན་པ་ཆེ་གྲས་ཡར་མཐོ་ཤོས་ཀྱི་གྲལ་ཁ་ལས་བདུན་དང་དེ་ལས་ཤན་པ་མར་དེ་གི་འོག་མ་ལས་ཤན་པ་10། དེ་ལས་ཏེ་དམག་སྡེ་ཚན་གསུམ་ནང་ལས་དམག་སྟོང་ཕྲག་རེ་འབད་ཞིནམ་ལས་ཁྱེད་ཀྱིས་ཨ་ནི་སྒར་འདི་རྩ་མེད་ར་བཏང་ཤུལ་ར་མེདཔ་བཟོ་ད་ཟེར། ད་དེ་ལས་ཏེ་སྒར་འདི་ཁོང་ར་བཅོམ་ཚར་བའི་གི་ཤུལ་མ་ལུ་དེ་ནང་ལས་ད་ཁོང་གི་ཏེ་རྒྱུ་ནོར་ལོངས་སྤྱོད་ཨ་ནི་འདི་ཚུ་ཡོད་དོ་འོང་། ད་ཏེ་དར་དང་གོས་ཆེན་གསེར་དང་དངུལ་དེ་ལས་བཟའ་ནི་འཐུང་ནི་གི་ཅ་ལ་ཨ་ནི་འདི་ཚུ་ཆ་ཚང་སྦེ་དེ་ལས་ཏེ་འཕྱོག་འབག་ཤོག་ཟེར། དེ་ལས་འདི་དང་བསྟུན་ཏེ་སྦེ་གི་རྟ་དང་རྟེའུ་དྲེལ་མཛོ་དང་མཛོ་མོ་དེ་ལས་ཏེ་རོ་ཁྱི་དང་ག་ཅི་ཡོད་ཟེར་ཅི་རུང་ར་དེ་ལས་ཏེ་གུར་དང་བཅས་པ་སྦེ་འཕྱོག་འབག་ཤོག་ཟེར། གདན་མེ་ཤ་ལས་ར་འགོ་བཙུགས་ཏེ་གི་སྦེ་ཨ་ནི་འདི་སྒར་ཕར་བཅོམ་ཞིནམ་ལས་ད་ཨ་ནི་གི་དེ་ལས་ཏེ་གནོང་འདི་དཔའ་དར་འདི་ཚུར་ད་འདི་གི་ལེན་དགོ་ཟེར། དོ་རུང་ཁྱེད་ཧོར་གྱི་ཤན་པ་འདི་ཚུ་ད་འབདན་བསམ་བློ་ནང་དུ་ཁུག་ཞིནམ་ལས་དེ་ལས་ཏེ་ མནོ་བསམ་བཏང་དགོ་པའི་གི་དུས་ཚོད་ནང་ལྷོད་སོ་ནུག་སྨ་རེ་ཟེར། ང་གུ་ཡངས་གནམ་གྱི་རྒྱལ་པོ་ལུ་ཨ་ནི་ཚུན་ཚོད་མི་གི་མངོན་སྤྱོད་འབདཝ་ཨིན་པས་ཟེར། ད་ནངས་པ་དྲོ་པ་ལས་འགོ་བཙུགས་ཏེ་གི་སྦེ་ཕྱི་རུ་ཚུན་ཚོད་ཀྱི་ནང་ན་ལུ་ཨ་ཕི་གི་སྒར་འདི་རྩ་མེད་ར་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་ཧོར་གུར་དཀར་རྒྱལཔོ་གུ་ཡངས་གནམ་གྱི་རྒྱལཔོ་མེན་པའི་གི་རྟགས་ཨིན། ཁྱེད་ཧོར་གྱི་བ་དུར་ཤན་པ་འདི་ཚུ་ད་ལྟོ་ཚུན་ཚོད་ཧོར་གྱི་བ་དུར་ཨིན་ཟེར་ཧོར་གྱི་ཤན་པ་ཨིན་ཟེར་ཧོར་གྱི་དམག་དཔོན་ཨིན་ཟེར་སྟག་ང་ང་གཟིག་ང་ང་མི་ང་བྱ་ཁྱུང་ཨིན་ཟེར་སྡོད་ནི་ཙང་ཙང་ཨིན། ཁྱེད་དེ་གི་གྲལ་ཁར་བཞག་སྟེ་གི་སྦེ་ཁུངས་ག་ནི་མེད་པའི་གི་རྟགས་ཨིན་སྨ་རེ། གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལ་འགྲེལ་བ་མེད་ཟེར་གུར་དཀར་རྒྱལཔོ་འདི་གིས་ཡར་ལས་མར་ལུ་བཀོད་རྒྱ་འདི་བཀའ་འདི་ཨ་ནི་སྦེ་གནངམ་ད་ལུ་ད་དེ་ལས་ཏེ་དེ་ནང་འཛོམས་མི་གི་བློན་པོ་དང་དཔོན་གཞན་མི་འདི་ཚུ་ཏེ་ག་དེ་སྦེ་དྲག་ག་གུ་དེ་སྦེ་དྲག་ག་ཟེར་ཏེ་སྡོད་པའི་གི་བར་ན་ཀོ་ལུ་སྟོབས་ཆེན་གླང་པོ་ཁྲ་འབར་འདི་གིས་དེ་ལས་ཏེ་ལན་འདི་དེ་སྦེ་ཞུ་ཡི་ཟེར་མས། ཡ་ལགས་སོ་ཟེར། ད་ཁྱོད་གུར་དཀར་གནམ་གྱི་རྒྱལ་པོ་ཁྱོད་འཛམ་བུ་གླིང་གི་བཅུད་བཟུམ་ཅིག་ཨིན་ཟེར། ང་བཅས་ཧོར་གྱི་རྒྱལ་ཁབ་འདི་གི་ནོར་བུ་བཟུམ་ཅིག་ཨིན་ཁྱོད། ཨ་ནི་ཁྱོད་ལུ་ཁྱོད་ཀྱི་མངའ་ཐང་དང་ཁྱོད་ཀྱི་རྒྱལ་སྲིད་དང་ཁྱོད་ཀྱི་ཁྲིམས་ལུ་རྩིས་དང་མེད་པར་ཨ་ནི་ཚུན་ཚོད་ཚོད་བལྟ་སྟེ་འོང་མི་གི་མི་འདི་ང་བཅས་བཟུམ་ཅིག་འབད་བ་ཅིན་ཧམ་པ་ཚ་ར་ཚ་ཡི་སྤོབས་མཐོ་ར་མཐོ་ཡི་ཧམ་ཤེད་ཆེ་ར་ཆེ་ཡི་ཁོ་ཚོད་མེད་ཀྱི་ལཱ་ཨིན་པས་ཟེར། ད་ད་ལྟོ་དཔོན་གུར་དཀར་རྒྱལཔོ་ཁྱོད་རའི་གི་གླུ་བླང་མི་འདི་དང་བཀའ་གནང་མི་འདི་དང་དོན་དག་ཅོག་ར་གཅིག་ཨིན་ཟེར། དེ་ལུ་ཁྱོད་ཐུགས་ཚ་གྱང་བཞེས་དགོཔ་མེད། ང་སྟོབས་ཆེན་གླང་པོ་ཁྲ་འབར་འདི་གིས་དེ་གི་ཁས་བླངས་འབད་དེ་གི་སྦེ་ད་དམག་ནང་འདྲེན་མི་འདི་ང་གིས་ཁས་ལེན་འབད་ནི་ཨིན་ཟེར། ང་ཁྱོད་ར་གིས་བཀའ་གནང་སྟེ་ངེ་གི་ཁ་ཐུག་ལས་གྲ་སྒྲིག་འབད་ར་ཡོད་ལགས་ཟེར། ད་ཨ་ནི་ཁར་ལུ་ངེ་གི་རེ་བ་བཟུམ་ཅིག་འབད་བ་ཅིན་སྒར་དེ་བཟུམ་ཅིག་ཐལ་བ་བརླག་ནི་ལུ་འདི་ལེ་ཤ་དགོཔ་མིན་འདུག་ཟེར། ང་ར་དང་དམག་དཔོན་ང་ར་དང་གཅིག་ཁར་ལུ་དེ་ལས་ཏེ་རྒོད་ཤོག་ཟེར་མི་གི་སྡེ་ཚན་ཅིག་འདུག་མས། ཨ་ནི་ནང་ལས་དེ་ལས་དམག་1000་དེ་གནང་བ་ཅིན་དེ་ལས་ཏེ་བཏུབ་པས་ཟེར། དེ་ཁར་ལུ་དེ་ལས་དོ་རུང་དམིགས་བསལ་སྦེ་ཏེ་ད་རེས་ནངས་པ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཀོ་མཱན་ཌོ་ཟེར་སླབ་མི་སྨོ་ལགས། དམག་མི་གི་གྲལ་ཁ་ལས་དམག་མི་གནམ་མེད་ས་མེད་དྲག་ཤོས་འདི་ལུ་ཨ་ནི་བཟུམ་གྱི་གྲལ་ཁ་ལས་དམག་སྡུག་དྲགས་ཧྲག་ཐག་ཆོད་པའི་གི་མི་100་ཨ་ནི་གིས་དགོ་པས། ཨ་ནི་ཅིག་གིས་ལང་ར་ལང་མས། ད་ཉིནམ་ནངས་པ་གི་དྲོ་པ་ལས་འགོ་བཙུགས་ཏེ་གི་སྦེ་གནམ་སྲོ་སྲོ་གི་བར་ན་ཀོ་ལུ་ང་ཁོང་གི་སྒར་འདི་རྩ་མེད་ར་བཏང་། དེ་ལས་ཏེ་ཁོང་སྒར་འདི་དེ་ལས་ཏེ་ཤུལ་ར་མེདཔ་བཟོ་ནི་འདི་ང་གིས་ཁས་ལེན་འབད་ནི་ཨིན་ཟེར། སྒར་ཕར་གཏོར་ཞིནམ་ལས་དེ་གི་ཤུལ་བདའ་སྟེ་གི་སྦེ་ཏེ་ད་ཅི་ཁྱོད་ར་གིས་བཀའ་གནང་མི་གི་གསེར་དང་དངུལ་གཡུ་བྱུ་རུ་མུ་ཏིག་དེ་ལས་ཏེ་རྟ་དང་རྟེའུ་མཛོ་དང་མཛོམོ་དེ་ལས་ཨ་ནི་འདི་ཚུ་གི་དར་དང་གོས་ཆེན་འབྲུ་ཨ་ནི་འདི་ཚུ་གི་དཔའ་དར་འདི་ཚུ་ལེན་ནི་གི་ད་ང་གིས་ཁས་ལེན་ཡོད་ཟེར། ད་ཏེ་ཁོ་གནམ་མེད་ས་མེད་གྲ་སྒྲིག་རྐྱབ་སྟེ་གི་སྦེ་ཏེ་བཞུགས་ཅི་ཟེར་སླབ་མས། སྡོད་ཅི་ཟེར་སླབ་མས། ཁོ་ཡང་ད་ཕྱི་ག་ནི་མེད་པར་ཁོང་ཆ་ཁྱབ་ཀྱིས་དགྲ་ཚུར་བལྟ་སྟེ་གི་སྦེ་ད་ཨ་ནི་སྦེ་འཚོལ་འོང་མི་མས། ཚུར་བལྟ་སྟེ་གི་སྦེ་དགྲ་བཟུང་ནི་འོང་མི་གི་བྱམས་ཤེད་བཟུང་ནི་འོང་མི་གི་འདི་བྱམས་ཤེད་འདི་འཕྲལ་དང་མྱུར་དུ་ར་མགྱོགས་པ་ར་མེདཔ་བཟོ་ར་བཟོ་འོང་ཟེར། ང་བཅས་ཕར་ད་འགྱོ་འགྱོཝ་མེན། ཚུར་བལྟ་འོང་བ་ཨིན་པས། ཨ་ནི་འདི་ཧང་འགྱོ་ར་མེད་པར་དེ་འཕྲོ་ལས་ར་བཟོ་དགོ་བཟོ་དགོ་ཟེར་ཨ་ནི་སྦེ་སླབ་ད་ལུ་དེ་ལས་འདི་གི་བསྟུན་ད་དེ་གི་སྦེ་བ་དུར་མཆོང་ལ་སྨུག་པོ་འདི་དང་ཤེད་ཆེན་ལྕགས་ཚ་ཟེར་ཤེད་ཆེན་རི་བོ་སྤང་ཁུར་ཟེར་མི་འདི་དང་དེ་ལས་ལྕགས་ཚ་ཟེར་ཁོང་གསུམ་ཨ་ནི་ཁོང་གསུམ་གྱིས་ཁས་བླངས་འབད་ཅི་ཟེར་ཨིན་པས། ང་བཅས་དེ་སྦེ་ར་ཨིན། ད་ལྟོ་དཔོན་གུར་དཀར་རྒྱལཔོ་གིས་བཀའ་གནང་མི་འདི་དང་ཤེད་ཆེན་སྟོབས་ཆེན་གླང་པོ་ཁྲ་འབར་གྱིས་སླབ་མི་འདི་བདེན་ར་བདེན། ང་བཅས་ཁ་ཐུག་ལས་དེ་སྦེ་ཨིན། གྲ་སྒྲིག་ཡོད་ལགས་ཟེར། ད་ཨ་ནི་སྦེ་ཞུཝ་ད་ལུ་དོ་རུང་ཏེ་ཐང་རྩེ་གཡུ་འབྲུག་འདི་གིས་དེ་སྦེ་སླབ་ཅི་ཟེར་མས། ཁོ་གིས་ཁོ་ཡང་དམག་དཔོན་ཆེ་བཞི་གི་གྲལ་ཁར་འབད་ནི་འདི་གིས་ཁོ་ཡང་གུང་བློན་ར་མེན་པར་ཏེ་ཇེ་ནེ་རལ་ར་ཨིན་པས། ད་ཨ་ནི་འབད་ནི་འདི་གིས་ད་ད་ལྟོ་ནཱ་ལས་ཁྱེད་དཔོན་གྱིས་བཀའ་གནང་། བློན་པོ་གིས་ཞལ་གྱིས་བཞེས། དམག་དཔོན་འདི་ཚུ་གིས་ཁ་ཟེར་མི་འདི་གཏན་གཏན་ར་ཨིན། ཏེ་དེ་སྦེ་ར་ཨིན་ཟེར། དེ་སྦེ་ར་བཏང་ར་བཏང་དགོ་ཟེར། དེ་འབདཝ་ད་ལུ་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། བྱ་བ་གལ་ཆེན་འདི་ཚུ་དེ་ལས་ཏེ་འཚབ་འཚུབ་ཨ་རི་ཧུ་རི་བཏང་མེད་པར་སྦེ་ལྷོདཔ་བཏང་འབད་བ་ཅིན་དོན་དག་སྦོམ་འདི་ཚུ་འགྲུབ་ཨིན་ཟེར། གཡུ་གོ་ལེ་སྦེ་བཙོང་པ་ཅིན་རིན་ཐོབ་ཟེར། ཨ་ནི་སྦེ་དེ་བཟུམ་སྦེ་གཏམ་ལོ་རྒྱུས་སླབ་དགོཔ་ད་ལུ་དང་པ་དེ་གི་དོན་དག་བཅུད་སྙིང་པོ་འདི་ཚུ་རང་གིས་ཧ་གོ་སོངམ་ད་ལུ་ད་ཨ་ནི་གཞན་ལུ་གཏམ་བཤད་རྐྱབ་པ་ཅིན་དེ་གི་བདེན་པ་འདི་ཏེ་རང་ལུ་ཐོབ་ཨིན་ཟེར་གྱི་དཔེ་ཡོད་ཟེར། ཨ་ནི་བཟུམ་སྦེ་ཕྲང་ཕྲང་ས་ར་ཕར་སྒར་རྐྱབ་མི་འདི་མི་ག་ཨིན་ན་གུ་ཨིན་ན་དགྲ་ཨིན་ན་གཉེན་ཨིན་ན་ར་མ་ཤེསཔ་ལས་ར་ལྷ་ཨིན་ན་ཀླུ་ཨིན་ན་ར་མ་ཤེསཔ་ལས་ར་ཏེ་སྒར་འདི་གཏོར་ནི་ཟེར་སྦེ་མ་འབད་བར་དང་པ་ར་ཨ་ཕི་ནང་འགྱོ་ཞིནམ་ལས་གཏམ་དང་ལོ་རྒྱུས་ཅིག་དྲིས་ཟེར། ག་ཏེ་ལས་འོངམ་སྨོ་ཟེར། ག་ཏེ་འགྱོ་ནི་གི་དོན་དག་ལུ་ཨིན་སྨོ་ཟེར། ག་ཅི་སྦེ་དེ་ནང་སྒར་བཅའ་དགོཔ་སྨོ་ཟེར། དེ་ལས་འདི་ནང་ལུ་དེ་ལས་ཏེ་རྩྭ་ཨིན་རུང་རྩྭ་གི་རིན་དེ་སྦེ་དགོ་ཟེར། ཆུ་ཨིན་རུང་ཆུ་གི་རིན་དེ་སྦེ་དགོ་ཟེར། ཁྲིམས་ཨིན་རུང་དེ་སྦེ་ཕོག་ཟེར་མི་གི་ལོ་རྒྱུས་འདི་ཏེ་དང་པ་ར་ཨ་ནི་དྲི་ད་ཟེར། དེ་མེན་པར་སྦེ་ཞེ་ག་ནི་མེད་པར་སྦེ་ཚུར་ད་དགྲ་རྐྱངམ་ཅིག་བཟུང་སྟེ་གི་སྦེ་ཏེ་མ་ཉན་པར་སྦེ་རྐྱབ་ནི་ཟེར་བ་ཅིན་འབདན་ད་རྒྱབ་ཤུགས་གོམ་ཐེངས་གང་ར་རྐྱབ་དགོཔ་མེད། ད་ཨ་ནི་གིས་འབདན་ཏེ་དེ་ལས་ཏེ་ཁ་གིས་སླབ་སོ་གིས་ཐིམ་སྦེ་ར་དེ་ལས་ཏེ་བཏང་ནི་སྦེ་བཏང་ར་བཏང་དགོ་ཟེར། ངེ་གི་ཁ་ཐུག་ལས་འབད་རུང་ཏེ་དེ་སྦེ་ཨིན་ཟེར། ཐང་རྩེ་གཡུ་འབྲུག་འདི་གིས་ཏེ་ཨ་ནི་སྦེ་སླབ་ཅི་ཟེར་སླབ་མས་ལགས། ད་དང་པ་ར་གཏམ་དང་ལོ་རྒྱུས་འདི་ཚུ་དྲི་ད་ཟེར། ད་ཨ་ནི་སྦེ་ད་ལྟོ་ཚུན་ཚོད་ཀྱི་ནང་ཨ་ནི་སྦེ་མ་འབད་བར་ཐབས་ཐོབ་ཐང་བཟུམ་འབད་བ་ཅིན་འབདན་ལཱ་ཁག་རྐྱབ་འོང་སྨ་རེ་ཟེར། ང་བཅས་ཧོར་གྱི་ལཱ་འགོ་འདི་ཧེ་མ་འགྱོ་དོ་བཟུམ་སྦེ་འགྱོ་མི་བཏུབ་པས་ཟེར། ཧོར་གྱི་དམག་འདི་གླིང་ལུ་རྐྱབ། དེ་ལས་ལོག་སྟེ་གི་སྦེ་ཉིནམ་ལས་འགོ་བཙུགས་པའི་སྒང་ལས་བཏོན་ཞིནམ་ལས་ང་བཅས་ཧོར་གྱི་ལཱ་དང་བྱ་བ་ཚུ་འཆར་གཞི་ག་ཅི་ར་བརྩམ་ས་ཅི་རུང་ར་ལེགས་ཤོམ་ཅིག་རྩ་ལས་ར་མ་འགྱོ་བར་ཨ་ནི་སྦེ་ར་སྡོད་ཡི་ཟེར། དེ་འབད་ནི་འདི་གིས་ད་རེས་འབད་རུང་ཕི་ནང་ལུ་གི་སྒར་འདི་ཉུང་ཉུང་མེན་མས། ཆུང་ཀུ་མེན་མས། དེ་འབད་ནི་འདི་གིས་ཁྱེད་རྒྱལ་བློན་ཆ་ཁྱབ་ཀྱིས་ཐུགས་རྗེ་ལེགས་ཤོམ་སྦེ་གནང་ཞིནམ་ལས་བྱ་བ་འདི་བརྩམ་པ་ཅིན་ཏེ་ལེགས་ཤོམ་ཨིན་ཟེར། ད་ཨ་ནི་སྦེ་ཐང་རྩེ་གཡུ་འབྲུག་འདི་གིས་ད་ཨ་ནི་སྦེ་གྲོས་འདི་ཨ་ནི་སྦེ་བཏོནམ་ད་ལུ་ཏེ་དེ་ནང་ཡོད་མི་གི་མགར་ཆོས་དར་རྒྱལ་པོ་འདི་གིས་ཨིན་ཨིན་ད་ལྟོ་ཐང་རྩེ་གིས་སླབ་མི་འདི་བདེན་ཟེར། ད་བདེན་ཟེར། མ་གཞི་ད་མནོ་བསམ་ལེགས་ཤོམ་སྦེ་བཏང་དགོཔ་ཅིག་འདུག་ཟེར། ང་བཅས་ར་གི་ཧོར་གྱི་མི་ཡོད་ན་མེད་ན་ཤེད་མཐོངམ་དཔའ་བོ་དེ་ལས་ཏེ་ཆ་ཆེན་དར་འབུམ་ཟེར་མི་འདི་བྱང་ལུ་སོངམ་ལས་ལོག་ཚུར་ལོག་ནི་མིན་འདུག་ཟེར། ཁོ་ཡང་བྱང་ལུ་བཏང་བཏངམ་ཨིན་མས། དོན་ཆེན་ཅིག་བྱེད་པར། ཁོ་ཡང་ནཱ་ལུ་ལྷོད་མ་ཚུགས་ཟེར། དེ་ནང་མ་ཚད་གུར་ནག་རྒྱལཔོ་འདི་དེ་ཚུ་ལུ་འཛོམས་མ་ཚུགས་འོང་ནི་མས། གུར་ནག་འདི་ནཱ་འཛོམས་མ་ཚུགས་པས་ཟེར། ཏེ་འཛོམས་དགོ་མི་ཁོང་འདི་ཨ་ནི་ཧོར་གྱི་གྲོས་ཐག་བཅདཔ་ད་ལུ་ཡོད་ན་མེད་ན་གི་མི་ཨིན་མས། ད་ཨ་ནི་གུར་ནག་ཡང་ད་ལྟོ་ནཱ་འཛོམས་མ་ཚུགས་པས་ཟེར། ད་ཨིན་རུང་ར་ད་ང་རའི་གི་མནོ་བསམ་ངོ་མ་འདི་བཟུམ་ཅིག་འབད་བ་ཅིན་ད་ཤན་པ་རྨེ་རུ་རྩེ་གིས་ཅིག་དེ་ནང་ལུ་ཐག་བཅད་དེ་གི་སྦེ་སླབ་ད་ཟེར། དེ་ལས་ཏེ་ཁོ་གིས་མནོ་བསམ་བཏང་ཡི་ཟེར་མས་པ། མགར་ཆོས་དར་རྒྱལ་པོ་གིས། ད་གཞན་མི་བཟུམ་ཅིག་འབད་བ་ཅིན་ཏེ་གླ་ཕོགས་མ་ཧོམ་སྦེ་རྣམ་པ་སྣ་ཚོགས་ཅིག་སྦེ་སྡོད་འོང་ཟེར། ད་ཤན་པ་རྨེ་རུ་རྩེ་གིས་བཟུམ་ཅིག་འབད་བ་ཅིན་འབདན་ཨེ་ཕོ་ཨི་ཕོ་མེད་པར་སྦེ་ཨིནམ་ཨིནམ་མེནམ་མེནམ་སྦེ་ཐིག་པ་དེ་པ་དེ་གི་སྦེ་ད་ཨ་ནི་སྦེ་སླབ་འོང་ཟེར་མནོ་བསམ་བཏང་སྟེ་གི་སྦེ་འབད་ཞིནམ་ད་ག་དེ་སྦེ་འབད་ནི་ཨིན་ན་གུ་དེ་སྦེ་འབད་ནི་ཨིན་ན་གི་ལོ་རྒྱུས་འདི་ད་ཨ་ནི་དེ་ལས་ཏེ་དམག་དཔོན་ཆེ་བཞི་གི་གྲལ་ཁ་ལས་དོ་རུང་དབང་ཚད་ནུས་པ་ཡོད་མི་འདི་ར་ཁོ་ཨིན་དོ་མས། ཤན་པ་རྨེ་རུ་རྩེ་འདི། ཨ་ནི་འབད་ནི་འདི་གིས་དེ་ལས་ཏེ་ཁོ་གིས་མནོ་བསམ་བཏང་ཡི་ཟེར་མས། ད་ཨ་ནི་སྦེ་ཁོ་གིས་སླབ་པ་ཅིན་དྲག་འོང་། ཨ་ནི་ཁར་ཐག་བཅད་ད་པ་ཅིན་དྲག་ནི་མས། ཨ་ནི་སྦེ་མནོ་བསམ་བཏང་འབད་ཞིནམ་ད་དེ་ལས་ཏེ་ཤན་པ་གིས་ཅིག་ཐག་བཅད་དེ་གསུངས་ད་ཟེར། དམག་གི་སྐོར་ལས་ཨིན་པས། དམག་གི་སྐོར་ལས་དམག་དཔོན་འདི་གིས་ཆེ་མི་འདི་གིས་དམག་དཔོན་སྦོམ་འདི་གིས་ཐག་བཅད་དེ་གི་སྦེ་དེ་ལས་ལོ་རྒྱུས་སླབ་ད་ཟེར། དེ་ལས་ཏེ་བསམ་པའི་གི་གཏིང་ལུ་དེ་ལས་མགར་ཆོས་དར་རྒྱལ་པོ་འདི་གིས་ཐང་རྩེ་གཡུ་འབྲུག་གིས་སླབ་མི་འདི་གིས་བདེན་མས་ཟེར། ཏེ་ཐག་ཆོད་འདི་བདེན་ཐག་ཆོད་འདི་ཁོ་གི་ཨིན་པས། དེ་འབདཝ་ད་ལུ་དཔོན་གུར་དཀར་རྒྱལཔོ་འདི་བཀའ་དབང་བཙན། དེ་ལས་གནམ་མེད་ས་མེད་དབང་ཐང་ཆེ། དེ་ལས་དམག་དཔོན་འདི་གཞན་མི་འདི་ཚུ་ཡང་བ་དུར་ཤན་པ་གཞན་མི་འདི་ཚུ་ཡང་གནམ་མེད་ས་མེད་དེ་ལས་ཏེ་སྡུག་དྲགས་རྒོད་པོ་རྒོད་པོ་ཙང་ཙང་འབད་ནི་འདི་གིས་ཏེ་ག་དེ་སྦེ་འབད་འོང་ག་ཡང་མི་ཤེས་པས་ཟེར། ད་ཤན་པ་རྨེ་རུ་རྩེ་ཨིན་པ་ཅིན་ག་ལུ་འདྲོག་དགོཔ་འཚེར་དགོཔ་ག་ནི་ཡང་མེད་པར་ཁོ་གིས་ཨིནམ་ཨིནམ་འདི་དེ་ལས་ཏེ་དེ་ལས་སྦ་བཀབ་སྟེ་ར་བཀག་འོང་ཟེར་མནོ་བསམ་བཏང་འབད་ཞིནམ་ད་ཤན་པ་རྨེ་རུ་རྩེ་གིས་ཁྱོད་ཀྱི་དེ་ལས་ཏེ་བསམ་འཆར་འདི་ག་ཅི་འདུག། ཁྱོད་ཀྱིས་སྦེ་ལོ་རྒྱུས་ཅིག་སླབ་ད་ཟེར། མགར་ཆོས་དར་རྒྱལ་པོ་འདི་གིས་ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ང་བཅས་ར་དེ་ལས་ཏེ་ཤེད་མཐོངམ་ཤེས་པ་པོ་ཧོར་གྱི་དེ་ལས་ཏེ་དམག་དཔོན་ཆེན་པོ་བཞི་གི་ནང་ན་ལས་མཐོ་ཤོས་ཤན་པ་རྨེ་རུ་རྩེ་འདི་གིས་དེ་ལས་ཨ་ནེམ་ཅིག་དེ་ལས་ཏེ་ལོ་རྒྱུས་ཅིག་སླབ་ཅི་ཟེར་མས། ཡ་ཟེར། ཧོར་གྱི་དཔོན་གུར་དཀར་རྒྱལ་པོའི་གི་དེ་ལས་ཏེ་དབུ་གཙོས་པའི་གི་ཧོར་སྡེ་དམག་སྣ་12ཀྱི་དཔོན་དེ་ལས་དེ་ཚུ་ག་ར་ནཱ་གསན་ཡི་ཟེར། ད་ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཧོར་གྱི་རྒྱལཔོ་འགོ་དང་པོ་འདི་ལས་འགོ་བཙུགས་ཏེ་གི་སྦེ་དེ་ལས་ཏེ་རྒྱལ་རབས་49པ་རྒྱས་པ་ཚུན་ཚོད་ཀྱི་ནང་ན་འཁོད་ལུ་རང་གི་རྒྱལ་ཁབ་འདི་རོགས་ཀྱི་ལག་པ་ལུ་མ་ཤོར་ཟེར། དེ་ལས་གཞན་གྱི་མི་ལུ་བང་བཙོང་དབང་བཙོང་འབད་དེ་གི་སྦེ་གཞན་གྱི་མགོ་བཅད་དེ་གི་སྦེ་ང་བཅས་ཀྱིས་དེ་སྦེ་མ་འབད་ཟེར། ཨ་ནི་ཚུན་ཚོད་ཀྱི་ནང་ན་ལུ་རོགས་ཕྱི་ཁ་གི་མི་གིས་འབད་རུང་ར་རྒྱལ་པོའི་གི་དཔེ་བླང་བཏུབ་སྦེ་ཧའོ། དེ་ཚུ་འབད་རུང་རང་གི་སྡེ་རང་གི་རྒྱལ་ཁབ་འདི་རང་གིས་ལེགས་ཤོམ་སྦེ་སྐྱོང་། ཕྱིན་ཆད་རྒྱལ་ཁབ་གཞན་ལུ་གནོད་མ་བསྐྱལ། རྒྱལཔོ་ཟེར་རུང་ཨ་ནི་མས། རྒྱལ་ཁབ་ཟེར་རུང་ཧོར་གྱི་རྒྱལ་ཁབ་འདི་ཨིན་མས་ཟེར་དཔེ་ལྟ་བཏུབ་ཅིག་སྦེ་ ཨ་ནི་བཟུམ་སྦེ་ཏེ་དར་དཀརཔོ་ལུ་དེ་ལས་ཏེ་གྲིབ་མ་ཕོགཔ་བཟུམ་སྦེ་ད་ཨ་ནི་སྦེ་ར་སྡོད་ཅི་ཨིན་ཟེར་མས། ད་ང་བཅས་ཀྱི་རྒྱལ་རབས་ཞེ་དགུ་པ་ཨ་ནམ་རྒྱལ་པོ་འདི་ད་ཨ་ནི་གི་སྐུ་རིང་ལུ་ད་ཨ་ནི་བཟུམ་གྱི་སྟབས་མ་བདེཝ་ལེ་ཤ་ཅིག་ར་ད་འབད་དགོཔ་ཐོན་དོ་སྨ་རེ་ཟེར། དགྲ་རྐྱངམ་ཅིག་བཟུང་མི་དགོ་མི་འདི་ལུ་དགྲ་རྐྱངམ་ཅིག་བཟུང་སྟེ་གི་སྦེ་ད་ཨ་ནི་ལེ་ཤ་ཐོན་ནི་གི་ད་འདུག་ཟེར་ཧེ་མ་ཡང་སླབ་ཅི། དོ་རུང་དེ་བ་ངནམ་སྦེ་ག་ཅི་འོང་ག་མི་ཤེས་ཟེར་ཞུ་ནི། ད་ཤན་པ་རྨེ་རུ་རྩེ་འདི་གིས་ཏེ་དེ་མ་པ་ད་ཁོ་ཡང་ཏེ་དམག་དཔོན་སྦེ་དེ་ལས་ཏེ་གུར་དཀར་རྒྱལཔོ་འདི་གིས་རྒྱལཔོ་འབད་རུང་ཕྱག་ལཱ་ཨོ་ཏོ་ཏོ་ཅིག་གནང་ནི་མེད་པའི་ངང་ལས་ཏེ་རྩིས་དོ་མས་ཁོ་ཡང། ཏེ་ཁོ་གི་མནོ་ས་འདི་རུང་རྒྱལ་ཁབ་ཀྱི་དོན་དག་ལུ་བཏང་ད་འབད་འབད་ནི་འདི་གིས་ད་ག་དེ་སྦེ་ཟེར་རུང་ཏེ་ཁོ་གིས་དེ་ལས་ད་ཨ་ནི་ལོ་རྒྱུས་ཀྱི་མགར་ཆོས་དར་རྒྱལ་པོ་གིས་སླབ་དོ་བཟུམ་སྦེ་ཁོ་གིས་ལོ་རྒྱུས་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་རེས་ཨ་ནཱ་བཞག་གེ་ལགས།